འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་པོ་དང་བཀྲ་ཤིས་བདེ་ལེགས་ཟེར་ཞུ་ནི་དང་འབྲེལ། མདོ་སྡེ་མཛངས་བླུན་གྱི་ཆོས་བཤད་ལེའུ་40། བྲམ་ཟེ་ཤིང་རྩི་ཞེས་བྱ་བའི་ད་ལེའུ་འདི་ཨིན་པས་ཟེར་ཞུ་དོ། སྙན་པའི་བ་དན་འཇིག་རྟེན་གསུམ་ན་གྲགས། དམ་པའི་ཆོས་སྒྲ་སེང་གེའི་སྒྲ་བསྒྲགས་པ། ཐམས་ཅད་མཁྱེན་པ་དཀོན་མཆོག་མཛོད་བརྙེས་པའི། ཞབས་ལ་ཚངས་དབང་གཙུག་གི་ནོར་བུས་གཏུགས། གང་རྣམས་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ། རྣམ་གྲོལ་གཏན་གྱི་བདེ་བ་དམ་པ་བླ་ན་མེད་པ་ཡང་དག་པར་རྣམ་མཁྱེན་རྫོགས་པའི་སངས་རྒྱས་ཀྱི་ས་ལ། བདག་གིས་ཅི་ནས་ཀྱང་འགོད་པར་བྱ་སྙམ་པའི་བསམ་པ་བྱང་ཆུབ་མཆོག་ཏུ་ཐུགས་བསྐྱེད་པ། སྔོན་དུ་འགྲོ་བ་དང་བཅས་པའི་སྒོ་ནས་གསན་པར་ཞུ། དེ་ལ་གང་གསན་པར་བྱ་བའི་ཆོས་ནི། ད་སངས་རྒྱས་བཅོམ་ལྡན་འདས་གྲོང་ཁྱེར་མཉན་ཡོད་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ན་བཞུགས་པའི་སྐབས་ལུ་ཨིན་མས། ཡུལ་དེ་ན་བྲམ་ཟེ་ཤིང་རྩི་ཟེར་མི་ཕྱོགས་རིས་བཙུན་པ་གནམ་མེད་ས་མེད་ཀྱི་ཕྱུགཔོ་རྒྱུ་ནོར་ལོངས་སྤྱོད་སྦོམ་ཡོད་མི་ཅིག་ཨིན་མས། ཏེ་ཁོ་ལུ་བུ་མེད་པ་དེ་ལས་མུ་སྟེགས་ཀྱི་སྟོན་པ་དྲུག་འབད་སར་སོང་སྟེ་གི་སྦེ་ཏེ་མུ་སྟེགས་པའི་གི་བླམ་སྦོམ་དྲུག་ཡོདཔ། འོད་སྲུང་རྫོགས་བྱེད་ཨིན་ལོ། གཅེར་བུ་པ་གཉེན་གྱི་བུ་ཨིན་ལོ། མི་ཕམ་སྐྲ་ཡི་ལ་བ་ཅན་ཨིན་ལོ་ཟེར་ནི་ཁོང་དྲུག་ཡོད་པའི་དེ་ལས། ད་ཨ་ནི་མ་གཞི་སྟོན་པ་ལུ་ང་བཅས་ར་སངས་རྒྱས་ལུ་དགའ་ར་མི་དགའ་བ་ཁོང་ད། ཏེ་ཁོ་སངས་རྒྱས་དང་འབྲེལ་བ་མེདཔ་མས། དེ་ལས་ད་བྲམ་ཟེ་ཤིང་རྩི་འདི་ད་མུ་སྟེགས་ཀྱི་སྟོན་པ་ཚུ་དང་འབྲེལ་བ་ཡོདཔ་མས། ཏེ་མུ་སྟེགས་ཀྱི་སྟོན་པ་དྲུག་འབད་སར་སོང་སྟེ་གི་སྦེ་ཏེ་ང་ལུ་བུ་གི་སྐལ་བ་འདུག་ག་ཟེར་དྲི་བ་འབདཝ་ད་སྟོན་པ་དྲུག་གིས་སླབ་ཨིན་མས། ཁྱོད་ལུ་བུ་ཡི་སྐལ་བ་མིན་འདུག་ཟེར། ཏེ་བྲམ་ཟེ་འདི་དབུགས་སྐམ་སྟེ་ཁྱིམ་ནང་ལོག་འོང་སྟེ་གི་སྦེ་ཏེ་གོ་ལ་དྲེག་པ་ཁོ་གྱོན་ཏེ་གི་སྦེ་མྱ་ངན་གྱི་ཁང་པའི་གི་ནང་ན་ལུ་བཞུགས་ཏེ་མི་དགའ་བ་མནོ་བསམ་བཏངམ་ཨིན་མས། ང་ལུ་ནི་བུ་མེད། ད་ངེའི་རྒྱུ་ནོར་ལོངས་སྤྱོད་མ་ཡོད་ཡོདཔ་ཅིག་ཡོད། ཚེ་གང་ལུ་གནམ་མེད་ས་མེད་ཀྱི་དཀའཝ་སྤྱད་ས་ས་སྦེ་གི་རྒྱུ་ནོར་ལོངས་སྤྱོད་མ་ཡོད་ཡོདཔ་ཡོད། ཏེ་ང་ཤིཝ་ཅིན་ཏེ་རྒྱལ་པོ་གིས་བཞེས་ཤིག་ཟེར་མནོ་བསམ་བཏང་སྟེ་གི་སྦེ་ཏེ་སེམས་མ་དགའ་བར་སྡོད་སྡོདཔ་ཨིན་མས། ཏེ་དེའི་ཚེ་ན་དེ་ལས་ཏེ་ཨ་ནི་བྲམ་ཟེ་འདི་གི་ཨམ་སྲུ་འདི་སངས་རྒྱས་ཀྱི་སློབ་མ་དགེ་སློང་མ་ཅིག་དང་འཆམ་ཏོག་ཏོ་ཡོད་དོ་ཡོདཔ་མས། དེ་ལས་ད་དགེ་སློང་མ་འདི་དེ་ལས་ཏེ་བྲམ་ཟེ་འདི་གི་ཁྱིམ་ནང་ལུ་ཏེ་ཨ་ནི་བྲམ་ཟེ་གི་ཨམ་སྲུ་འདི་དང་འཆམ་ཏོག་ཏོ་འབད་ནི་འདི་ཏེ་མོ་འབད་སར་འོངམ་ད་ཁ་ཐུག་རྐྱབ་རྐྱབ་ཨིན་མས། དེ་ལས་ཏེ་ད་དེ་ལས་དགེ་སློང་མ་འདི་གིས་བྲམ་ཟེ་གི་ཨམ་སྲུ་འདི་ལུ་ཁྱོད་རྨགཔ་འདི་ག་ཅི་ལས་བརྟེན་མ་དགའཝ་སྨོ། ཏེ་དེ་སྦེ་གནམ་མེད་ས་མེད་ཅོག་ཅོག་ར་འདྲོག་སྦེ་ག་ཅི་སྦེ་སྡོདཔ་སྨོ་ཟེརཝ་ད་ཨམ་སྲུ་འདི་གིས་སླབ་ཨིན་མས། ང་བཅས་ལུ་བུ་མེད། ཏེ་ད་བུ་ཅིག་སྐྱེ་བ་ཅིན་མནོ། སྟོན་པ་དྲུག་ལུ་དྲིས་བལྟ་ས་ཅི་རུང་ཏེ་བུ་ཡི་གི་སྐལ་བ་མིན་འདུག་ཟེར་ཨིན་མས། ད་ཨ་ནི་གིས་ཁོ་མ་དགའ་བ་དང་སེམས་སྐྱོ་སྡོདཔ་མས་ཟེརཝ་ད་དགེ་སློང་མ་དེ་གིས་སླབ་ཨིན་མས། ཏེ་མུ་སྟེགས་ཀྱི་སྟོན་པ་དྲུག་ཟེར་མི་ཡོད་ཚད་ཅིག་ཤེས་མི་གི་ཅིག་མེན་ཟེར། ཏེ་ལས་ཀྱི་རྒྱུ་རྐྱེན་བསམ་གྱིས་མི་ཁྱབ་པ་ཡོད། ཏེ་ཁོང་གིས་ཤེས་ར་མི་ཤེས། ཏེ་དེ་བཞིན་གཤེགས་པ་སངས་རྒྱས་བཅོམ་ལྡན་འདས་འཇིག་རྟེན་ན་བཞུགས་ཡོད་བཞིན་དུ་ཏེ་ཁྱེད་ག་ཅི་སྦེ་སངས་རྒྱས་ལུ་ཞུ་མ་བལྟའོ། ཏེ་སངས་རྒྱས་ཀྱིས་འབད་ནི་འདི་ཁྱེད་ཨ་ནི་མ་མཁྱེན་པ་ཟེརཝ་ག་ནི་མེད་པར་མཁྱེན། འདས་པ་ཡང་མཁྱེན། མ་འོངས་པ་ཡང་མཁྱེན། ག་ཅི་གི་ཁ་ཐུག་ལས་འབད་ས་ཅི་རུང་མ་མཁྱེནམ་ཟེརཝ་རྩ་ལས་ར་མེད་ཟེར་ལོ་རྒྱུས་སླབ་མས་དགེ་སློང་མ་འདི། ད་དེ་ལས་ཏེ་དགེ་སློང་མ་འདི་རྒྱབ་ཐལ་སྦེ་འབད་ཞིནམ་ལས་ད་ཨ་ནི་བྲམ་ཟེ་འདི་གི་ཨམ་སྲུ་འདི་གིས་ཏེ་དེ་ལས་རྨགཔ་འདི་ལུ་སླབ་ཨིན་མས། ད་དེ་ལས་ངེའི་འཆམ་ཏོག་ཏོ་དགེ་སློང་མ་འདི་གིས་ལོ་རྒྱུས་ཨ་ནི་སྦེ་སླབ་མས་ཟེརཝ་ད་ཏེ་དེ་ལས་བྲམ་ཟེ་དགའ་དྲགས་ཏེ་དེ་ལས་ང་ད་ལྟོ་ར་སངས་རྒྱས་བཞུགས་སར་འགྱོ་ནི་ཨིན་ཟེར། དེ་ལས་ཏེ་ཁོ་གསརཔ་བསྐྱོན་ནི་ཨིན་བསམ་ས་སྦེ་ལོ། ཏེ་སངས་རྒྱས་ཀྱི་སྤྱན་སྔར་ལུ་བཅར། ཏེ་སངས་རྒྱས་ཀྱི་ཞབས་ལུ་དེ་ལས་ཕྱག་འཚལ། ཏེ་སངས་རྒྱས་ལུ་ཞུ་བ་ཕུལཝ་ཨིན་མས། ང་ལུ་བུ་གི་སྐལ་བ་འདུག་ག་ཟེར་ཞུཝ་ད་སངས་རྒྱས་ཀྱིས་ཁྱོད་ལུ་བུ་ཡི་སྐལ་བ་ཡོད་ཟེར་གསུངས་མས། བསོད་ནམས་དང་ལྡན་ཏོག་ཏོ་ཅིག་ཐོན་འོང་ཟེར། ཏེ་སྦོམ་འགྱོ་ཞིནམ་ལས་དེ་ལས་ཏེ་དགེ་སློང་འབད་ནི་ཨིན་མས། རབ་ཏུ་བྱུང་ནི་མས་ཟེར་གསུངམ་མས། ཏེ་བྲམ་ཟེ་དེ་གིས་དེ་ལས་ཏེ་སངས་རྒྱས་ཀྱིས་གསུངས་མི་དེ་ཏེ་ཁོ་ར་གོ་གནམ་མེད་ས་མེད་དགའ་དྲགས། བུ་ཡོད་པ་ཅིན་དེ་གིས་ར་བཏུབ་ཟེར་མནོ་བསམ་བཏང་སྟེ་གི་སྦེ་ཏེ་ང་ལུ་ད་སྡུག་བསྔལ་དེ་དེ་གིས་སངས་མི་ཟེར་སངས་རྒྱས་ལུ་དེ་སྦེ་ཞུ་སྦེ་ཏེ། ད་སངས་རྒྱས་བཅོམ་ལྡན་འདས་དང་འཁོར་དགེ་འདུན་དང་བཅས་པ་ད་ནངས་པ་ངེའི་ཁྱིམ་ནང་ལུ་སྤྱན་དྲངས་ཏེ་གི་སྦེ་གསོལཝ་དྲང་ནི་ཨིན། བྱོན་བཀའ་དྲིན་བསྐྱང་གནང་ཟེར་གསོལཝ་བཏབ་སྟེ་གི་སྦེ་ཏེ་ཉི་མ་གི་དེ་ལས་གསོལཝ་གི་དུས་ཚོད་ལུ་བབ་ད་ལུ་སངས་རྒྱས་དང་དགེ་འདུན་དང་བཅས་པ་རྣམས་བྲམ་ཟེ་དེ་གི་ཁྱིམ་ནང་ལུ་བྱོན་ཏེ་གི་སྦེ་ད་དེ་ལས་བཞུགས་གདན་བཏིང་ཡོད་མི་ཚུ་ལུ་བཞུགས་ཏེ་གི་སྦེ་དེ་ལས་ཏེ་བྲམ་ཟེ་དེ་ལས་བཟའ་ཚང་གཉིས་ཀྱིས་ད་གསོལཝ་དེ་ཚུ་དྲངས། བསོད་སྙོམས་དེ་ཚུ་མ་བཏུབ་བཏུབ་སྦེ་ཕུལ། སངས་རྒྱས་དགེ་འདུན་དང་བཅས་པ་གིས་ཆོས་གསུངས། ད་སངས་རྒྱས་འཁོར་དང་བཅས་པ་ལོག་བྱོནམ་ད་ལུ་ཏེ་དེ་ལས་ལམ་ཁ་ལས་ཕར་ཏེ་དེ་ལས་ཨ་ནི་ཤིང་ཚང་ནང་ཕར་བྱོན་དགོ་དོ་ཡོདཔ་མས། དེ་ལས་ཏེ་ཆུ་ཅིག་ཡོད་ས་ལུ་དེ་ལས་ལྷོདཔ་ད་ལུ་ཏེ་ཆུ་གཙང་ཏོག་ཏོ་ཅིག་ཡོད་པས། དེ་ལས་ཏེ་ད་དགེ་འདུན་ཚུ་དང་སངས་རྒྱས་དང་ག་ར་ཏེ་སྐུ་མཉེ་གནང་སྟེ་གི་སྦེ་ཆུ་དེ་ལས་ལ་ལུ་གིས་བཞེས། ལ་ལུ་གིས་ལྷུང་བཟེད་འཁྱུ་འཁྱུ། ལ་ལུ་གིས་ཕྱག་དང་ཞབས་འཁྱུ་སྦེ་ཡོདཔ་ད་ཏེ་ཨ་ནི་ཤིང་འདི་ཁ་ལུ་སྤྱ་ཅིག་འདུག་ཟེར་མས། སྤྲེའུ་ཅིག། ད་དེ་ལས་སྤྱ་དེ་གིས་ཡར་ལས་མར་འབབ་འོང་སྟེ་སྦེ་ཀུན་དགའ་བོ་ལས་ལྷུང་བཟེད་ལེནམ་ད་ད་དེ་གིས་བཀོ་སྟེ་གི་སྦེ་ཏེ་ལྷུང་བཟེད་མེདཔ་བཏང་བཏང་འོང་། དེ་ལས་ཁོ་གིས་ཀུན་དགའ་བོ་གིས་ལྷུང་བཟེད་མ་གནངམ་བཞག་བཞགཔ་ཨིན་མས། དེ་ལས་ཏེ་དེ་ལུ་སངས་རྒྱས་ཀྱིས་བཀའ་གནང་སྟེ་གི་སྦེ་ལྷུང་བཟེད་དེ་སྤྲེའུ་དེ་ལུ་བྱིན་བཏང་ཟེར་གསུངས་ཏེ་གི་སྦེ་ཏེ་སྤྲེའུ་དེ་གིས་ལྷུང་བཟེད་དེ་འབག་སྟེ་གི་སྦེ་ཏེ་ཡར་ཤིང་ཁ་ལུ་ཏེ་སྦྱངམ་ཡོད་དོ་ཡོད་མས། ཨ་ནི་ཏེ་སྦྱང་མི་ཚང་ནང་ལས་ཁོ་ཨ་རྟག་ར་སྦྱང་བཏོན་རྐྱབ་དོ་ཡོད་མས་པ། ཏེ་ད་ཨ་ནི་ནང་ལས་སྦྱང་བཏོན་ཏེ་སྦྱང་ལྷུང་བཟེད་བཀང་སྟེ་གི་སྦེ་ཏེ་དེ་ལས་སངས་རྒྱས་ལུ་ཕུལཝ་ཨིན་མས། ཏེ་སངས་རྒྱས་ཀྱིས་སྤྲེའུ་དེ་ལུ་ཏེ་སྦྱང་འདི་ནང་ལུ་ཨ་ནི་སེམས་ཅན་དང་ད་དེ་ལས་དུ་མ་ཕྱགས་ངན་འདུག། ཨ་ནི་བསལ་ཟེར་གསུངམ་ད་དོ་རུང་སྤྲེའུ་དེ་གིས་དེ་ཚུ་ཕར་བསལ་ཕུལ་ཡི་ཟེར་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ལྷུང་བཟེད་ཡར་བཞེས། ཏེ་སྦྲང་རྩི་དེ་དེ་ལས་ཆུ་དང་སླ་བསྲེ་ཞིནམ་ཏེ་དེ་ལས་ཏེ་དགེ་སློང་ཆ་ཁྱབ་ལུ་ཏེ་རིམ་པ་བཞིན་དུ་དེ་ལས་ཏེ་ང་བཅས་འབད་བ་ཅིན་ཏེ་དེ་ལས་ཏེ་ད་ག་ར་ལངམ་སྦེ་བཟོ་བཟོཝ་ཨིན་མས། ཏེ་ཨ་ནི་སྦེ་བཟོ་སྦེ་སངས་རྒྱས་བཅོམ་ལྡན་འདས་ལུ་དྲངས། བཞེས། དགེ་འདུན་གྱི་འཁོར་དང་བཅས་པ་དེ་ཚུ་ལུ་དྲངས། ཏེ་ག་ར་དེ་ལས་སྦྱང་སྟེ་བཞེས་ངོམས། ཏེ་དེའི་ཚེ་སྤྲེའུ་དེ་དེ་ལས་ད་སངས་རྒྱས་དགེ་འདུན་དང་བཅས་པ་གིས་ཁོ་གི་སྦྲང་རྩི་དེ་བཞེས་ཐུགས་དགྱེས་ཏོག་ཏོ་སྦེ་དེ་ལས་བྱོན་མི་ཤེས་ཏེ་གི་སྦེ་ཏེ་ཁོ་ར་དགའ་ར་དེ་ཡར་ཤིང་ཁ་ལུ་ཏེ་ཕར་མཆོང་ཚུར་མཆོང་། ད་ཨ་ནི་སྦེ་འབད་བའི་ཚེ་ཤིང་གི་ཡལ་ག་ཆག་སྟེ་གི་སྦེ་ཏེ་ཁོ་བྱག་ནང་མར་བུད་དེ་གི་སྦེ་དེ་ལས་ཏེ་ཤི་སོ་ནུག། ཏེ་ཤི་ཚརཝ་ཅིག་དེ་ལས་ཨ་ནི་དེ་ཚེ་གསོལཝ་དྲངས་མི་བུ་དགོ་ནི་སྦེ་སྡོད་མི་གི་ཏེ་མི་ཕྱུགཔོ་དེ་གི་བུ་ལུ་སྐྱེས་ཤི་ནུག། དེ་ལས་ཁོ་ཏེ་ད་བྲམ་ཟེ་དེ་གི་ཆུང་མ་ཏེ་ཨ་ལུ་སྐྱེ་ནི་སྦེ་ད་དེ་ལས་ཟླཝ་ཚང་སྦེ་ཡི་ག་ལས་ཏེ་ཨ་ལུ་སྐྱེ་ཡི་ག་ལས་ཨ་ལུ་དེ་ཅིག་དང་མ་འདྲ་བའི་གི་འཇའ་རིསམོ་ཅིག་འདུག་ཟེར་ཨིན་མས། ད་དང་པ་ཨ་ལུ་དེ་སྐྱེ་བའི་སྐབས་ལུ་ཁྱིམ་ནང་ལུ་ལྷོད་ཡོད་ཚད་ཅིག་སྦེ་གི་ནང་ཁོག་ནང་ལུ་སྦྲང་རྩི་སྦྱང་གིས་ལྟེམ་ཏེ་གང་སྟེ་འོང་ཡི་ཟེར་མས། དེ་ལས་ད་དེ་ལས་བྲམ་ཟེ་བཟའ་ཚང་གཉིས་གནམ་མེད་ས་མེད་དགའ་དྲགས་ཏེ་གི་སྦེ་ཏེ་སྐྱེ་རྩིས་བལྟ་མི་འབོ་སྟེ་གི་སྦེ་སྐྱེ་རྩིས་བལྟ་ནུག། དེ་ལས་ཏེ་མཚན་མཁན་གྱིས་དེ་ལས་ད་སྐྱེ་རྩིས་བལྟ་མི་དེ་གིས་བལྟཝ་ད་ལུ་ཏེ་གནམ་མེད་ས་མེད་ལེགས་ཤོམ་སྦེ་མཐོང་ནུག། ཏེ་དེ་ལས་ཏེ་ད་ཨ་ལུ་དེ་ལུ་ཏེ་སྐྱེཝ་ད་ལུ་ཡ་མཚན་མ་འདྲཝ་ག་དེ་སྦེ་བྱུང་ཡི་ཟེརཝ་ད་ཏེ་ཁོང་གིས་ཞུ་སྐྱེ་རྩིས་བལྟ་མི་དེ་ལུ་སླབ་ཨིན་མས། ཁྱིམ་ནང་གི་ལྷོད་ཡོད་ཚད་ཅིག་སྦྱང་གིས་གང་སྟེ་གི་སྦེ་འོང་ཡི་ཟེརཝ་ད་ཏེ་དེ་ལས་ཏེ་སྐྱེ་རྩིས་བལྟ་མི་དེ་གིས་བུ་གི་མིང་སྦྲང་རྩི་མཆོག་ཟེར་བཏགས་ཅི་ཟེརཝ་མས། ད་དེ་ལས་ཁོ་ནཱ་ལས་རིམ་པ་བཞིན་དུ་སོང་སྟེ་གི་སྦེ་ཏེ་ཡར་སྦོམ་འགྱོཝ་ད་ཕ་མ་ལུ་ཏེ་རབ་ཏུ་བྱུང་ནི་སྦེ་གསོལཝ་བཏབ་བཏབཔ་ཨིན་མས། ཏེ་ཕ་མས་བུ་ལུ་ཆགས་ཏེ་གི་སྦེ་ད་ཁྱིམ་ནང་ར་སྡོད་དགོ་པས། རབ་ཏུ་བྱུང་ནི་མེད་པས། ཏེ་དེ་ལས་སླབ་ད་ལུ་ཏེ་ཁོ་གིས་ལོག་ཅི་ལོག་ཅི་ར་ཞུ་སྟེ་གི་སྦེ་ཨའོ་ཏེ་ད་ ཁོ་རབ་ཏུ་བྱུང་མ་བཅུག་པ་ཅིན་ཁོ་ར་གིས་རང་སྲོག་ཡང་བཅད་ནི་ཨིན་མས། ད་དེ་འབདཝ་ད་ཏེ་རབ་ཏུ་བྱུང་ན་པ་ཅིན་བྱུང་བཅུག་པ་ཅིན་དྲག་ནི་ཨིན་མས་ཟེར། དེ་ལས་ཏེ་ཁོ་ར་གཉིས་བསྟུན་གྲོས་རྐྱབ་སྦེ་ད་འབདན་ད་ཁྱོད་རབ་ཏུ་བྱུང་ནི་གི་གནང་བ་བྱིནམ་ཨིན་ཟེར། ཏེ་ཁོ་ཡང་གནམ་མེད་ས་མེད་དགའ་དྲགས་ཏེ་གི་སྦེ་ཏེ་དེ་ལས་ཏེ་དེ་གི་གནང་བ་ཐོབ་སྦེ་དེ་ལས་ཁོ་ར་དགའ་མགུ་ཡི་རངས་ཏེ་གི་སྦེ་སངས་རྒྱས་བཅོམ་ལྡན་འདས་བཞུགས་ས་ལུ་ལྷོདཔ་ད་ལུ་སངས་རྒྱས་ཀྱི་ཞབས་ལུ་ཕྱག་འཚལ་ཏེ་གི་སྦེ་རབ་ཏུ་བྱུང་བར་གསོལཝ་བཏབ་ཨིན་མས། བཅོམ་ལྡན་འདས་ཀྱིས་ལེགས་ཤོམ་ཨིན་མས་ཟེར་གསུངས་ཏེ་གི་སྦེ་ཏེ་སྐྲ་དང་ཁ་སྤུ་རང་བྱི་སྟེ་གི་སྦེ་དེ་ལས་ད་དེ་ལས་དགེ་སློང་ནང་སོང་ནུག། དེ་ལས་ད་དེ་ལས་སངས་རྒྱས་ཀྱིས་བདེན་པ་བཞིའི་ཆོས་འདི་ཚུ་རྒྱས་ཤིང་རྒྱས་པ་སྦེ་གསུངམ་ད་ལུ་ཁོ་སེམས་རྣམ་པར་གྲོལ་ཏེ་གི་སྦེ་འདོད་ཆགས་ཞེ་སྡང་གཏི་མུག་ལ་སོགས་པའི་ཉོན་མོངས་པ་ལས་གྲོལ་ཏེ་གི་སྦེ་ཁམས་གསུམ་འཁོར་བའི་དགྲ་ཐམས་ཅད་ཉོན་མོངས་པའི་དགྲ་ཐམས་ཅད་བཅོམ་སྟེ་གི་སྦེ་ཏེ་དགྲ་བཅོམ་པའི་གི་གོ་འཕང་ཐོབ་ཆི་ནུག། ད་དེ་ལས་ད་དེ་ལས་དེ་ར་མ་ཚད་ཏེ་ཁོ་དགྲ་བཅོམ་པ་ཐོབ་ཅི་ས་ཅི་རུང་ཁོ་རའི་ཧེ་མ་གི་བསོད་ནམས་ཀྱི་མཐུ་དེ་ཡོད་ནི་དེ་གིས་ཁོ་གི་དགེ་སློང་ཆ་རོགས་ཚུ་དང་གཅིག་ཁར་ལུ་ཕར་དང་ཚུར་བྱོན། ཁ་སྐོམ་ལྟོཝ་བཀྱེས་པའི་ཁ་ཐུག་ལུ་ཁོ་ལྷུང་བཟེད་ཡང་ནམ་མཁའ་ལུ་བཀོ་བཏངམ་ཅིག་ད་དེ་ལས་སྦྲང་རྩི་ལྷུང་བཟེད་ལྟེམ་ལྟེ་སྦེ་འོང་མས་ཟེར་མས། ད་ཨ་ནི་གིས་ཁོ་ར་དགེ་སློང་ཆ་རོགས་ཚུ་ལུ་བགོ་བཤའ་བྱིན། ད་ཨ་ནི་བཟུམ་སྦེ་དེ་ལས་ཁོ་གི་བསོད་ནམས་ཀྱི་མཐུ་ཨ་ནི་སྦེ་འདུག་ཟེར་མས། དེ་ལས་ཏེ་ཀུན་དགའ་བོ་ཡ་མཚན་ཆེ་སྟེ་གི་སྦེ་དེ་ལས་ཏེ་སངས་རྒྱས་ལུ་ཞུཝ་ཨིན་མས། དགེ་སློང་སྦྲང་རྩི་མཆོག་འདི་གིས་སྔོན་བསོད་ནམས་ག་ཅི་བསགས་ཞིནམ་ལས་ཏེ་དེ་ལས་རབ་ཏུ་བྱུང་ནི་ཡུན་མ་རིངམ་ར་དགྲ་བཅོམ་པའི་འབྲས་བུ་ཐོབ་ཨིན་ན། ཏེ་ཁོ་རའི་གི་བསམ་དོན་ཐམས་ཅད་ཏེ་ཡིད་བཞིན་དུ་འགྲུབ་མི་འདི་དོན་དག་ག་ཅི་ཨིན་ན་ཟེརཝ་ད་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་བཀའ་སྩལཝ་ཨིན་མས་གསུངམ་མས། ཀུན་དགའ་བོ་ཁྱོད་ཀྱིས་ང་བཅས་ཕར་ཧེ་མ་ཏེ་བྲམ་ཟེ་ཤིང་རྩི་གིས་གསོལཝ་ལུ་སྤྱན་དྲངས་ཏེ་སྤྱན་རས་འདུག་ག་ཟེརཝ་ད་འདུག་ཟེར་ཞུཝ་མས། ད་དེ་ལས་ང་བཅས་ཕར་ལས་གསོལཝ་ཟ་སྦེ་འོངམ་ད་ལམ་ཁ་ལུ་ཤིང་གི་རྩ་བར་སྡོདཔ་ད་ལུ་སྤྲེའུ་ཅིག་ང་བཅས་ལུ་ཏེ་དེ་ལས་སྦྲང་རྩི་ཕུལ་ཏེ་སྤྱན་རས་འདུག་ག་ཟེརཝ་ད་འདུག་ཟེར་ཞུཝ་མས། ཏེ་སྤྲེའུ་ག་ནི་ཕར་དང་ཚུར་མཆོངམ་ད་ལུ་ད་ང་བཅས་གདོང་ཁར་ར་སྤྲེའུ་འདི་ཕར་ལས་འོངམ་ད་རི་ཏེ་ཤི་སོང་པས་ཤེས་པས་ག་ཟེརཝ་ད་ཤེས་པས་ཟེར་ཞུཝ་མས། ཨོ་ཨ་ནི་སྐབས་ཀྱི་སྦྲང་རྩི་ཕུལ་མི་གི་སྤྲེའུ་འདི་དགེ་སློང་སྦྲང་རྩི་མཆོག་འདི་ཨིན་ཟེར་གསུངམ་མས། ད་ལྟ་སངས་རྒྱས་མཐོང་ནས་སངས་རྒྱས་དང་མཇལ་ཏེ་གི་སྦེ་དགའ་བའི་སེམས་སྐྱེས་ཏེ་གི་སྦེ་སངས་རྒྱས་ལུ་སྦྲང་རྩི་ཕུལ། ད་ཨ་ནི་བསོད་ནམས་འདི་གིས་ཏེ་ཁོ་སྤྲེའུ་ལས་ཚེ་འཕོས་ཏེ་གི་སྦེ་ཏེ་དེ་ལས་བྲམ་ཟེ་འདི་གི་ཏེ་བུ་ལུ་སྐྱེས། བྱད་གཟུགས་བཟང་བ་ཕུན་སུམ་ཚོགས་པ་རྒྱུ་ནོར་ལོངས་སྤྱོད་དང་ལྡན་པ་ལོག་ཤུལ་མ་རབ་ཏུ་བྱུང་སྟེ་གི་སྦེ་ཉོན་མོངས་པའི་ཟག་པ་ཐམས་ཅད་ཟད་དེ་གི་སྦེ་ཏེ་དགྲ་བཅོམ་པ་ཐོབ་ཐོབཔ་ཨིན་ཟེར་གསུངམ་མས། ཏེ་ཀུན་དགའ་བོ་གིས་དོ་རུང་སངས་རྒྱས་ལུ་ཞུཝ་ཨིན་མས། ད་བཅོམ་ལྡན་འདས་ཏེ་ཁོ་གིས་ཉེས་པ་ག་ཅི་བསགས་ཞིནམ་ལས་ཏེ་དེ་ལས་སྤྲེའུ་ལུ་སྐྱེ་དགོཔ་ཨིན་ན་ཟེར་ཞུཝ་ད་བཅོམ་ལྡན་འདས་ཀྱིས་གསུངམ་མས། སྔོན་འདས་པའི་དུས་ནང་ལུ་སངས་རྒྱས་འོད་སྲུང་འཇིག་རྟེན་དུ་བྱོན་མི་གི་སྐབས་ལུ་ཏེ་དགེ་སློང་ནང་གསརཔ་འཛུལ་འཛུལཝ་ད་དེ་ལས་ད་དགེ་སྦྱོང་གི་འབྲས་བུ་ཅིག་ག་ནི་ཡང་མ་ཐོབ་ཅིག་གིས་ཏེ་དགེ་སློང་རོགས་དགྲ་བཅོམ་པའི་འབྲས་བུ་ཐོབ་མི་ཅིག་ཏེ་དེ་ལས་ཨ་ནི་སྦེ་ཆུ་གི་གཡོ་བ་བཟུམ་ཅིག་སྒོམ་འགྱོཝ་ད་ཏེ་རྒྱང་ཐག་ཁེམ་མཆོང་བྱོན་སོངམ་ཨིན་མས་ཏེ། པ་ཏེ་ཁོ་ཨ་ནི་དགེ་སློང་གཞོན་ཆུང་འདི་གིས་སླབ་ཨིན་མས། པ་ཁྱོད་འབདན་ཏེ་གནམ་མེད་ས་མེད་རྩལ་ལ་མགྱོགས་དྲགས། མཆོང་ནི་ཉེ་དྲགས། སྤྱ་དང་འདྲ་ཡང་མས་ཟེར་སླབ་སླབ་ཨིན་མས། དེ་ལས་ཏེ་ད་ཏེ་ཨ་ནི་དགེ་སློང་ཨ་ནི་སྦེ་མཆོང་བྱོན་དགྲ་བཅོམ་པ་ཐོབ་མི་འདི་གིས་གསན་ཞིནམ་ལས་ཏེ་དེ་ལས་ཁོ་གིས་གསུངམ་མས། ཁྱོད་ཀྱིས་ང་ངོ་ཤེས་ག་ཟེར་གསུངམ་མས། ཏེ་དགེ་སློང་གཞོན་ཆུང་འདི་གིས་སླབ་མས། ཏེ་པ་ཁྱོད་ག་ཅི་ངོ་མི་ཤེས་ནི། ཏེ་ཁྱོད་སངས་རྒྱས་འོད་སྲུང་གི་དགེ་སློང་ཨིན་མས། ག་ཅི་སྦེ་མི་ཤེས་པ། ཨོ་ད་དགེ་སློང་དགྲ་བཅོམ་པ་འདི་ཁོ་སྡིག་པ་བསགས་དོ་ཟེར་ཐུགས་རྗེ་གནང་སྟེ་གི་སྦེ་ཏེ་དེ་ལས་ཁོ་གསུངམ་ཨིན་མས། ཁྱོད་ང་ལུ་ཕྱག་ཁུ་མ་བཏང་། ང་ནི་མིང་ཙམ་འབག་སྡོད་མི་གི་དགེ་སློང་མེན། དགེ་སྦྱོང་གི་འབྲས་བུ་བཞི་ཡང་ང་གིས་ཐོབ་ཅི། ང་ནི་དགྲ་བཅོམ་པ་ཨིན་ཟེར་གསུངམ་མས་པ། དེ་ལས་ཏེ་དེ་སྦེ་གསུངམ་ད་ལུ་དགེ་སློང་གཞོན་ནུ་འདི་རྣམ་རྟོག་ལངས་ཏེ་ཧ་ལས་ཏེ་དེ་ལས་ཏེ་གཟུགས་ཁ་ལས་མིག་ནག་ཡང་འཛག་སྟེ་དེ་ལས་ཏེ་ད་དེ་ལས་དགྲ་བཅོམ་པ་དེ་གི་ཞབས་ལུ་གཏུགས་ཏེ་གི་སྦེ་ཕྱག་འཚལ། ད་འགྱོད་པ་སྐྱེས། བཤགས་པ་ཕུལ། ང་ལུ་སྡིག་པ་འདི་གི་རྣམ་སྨིན་འདི་མ་བྱུངམ་ཅིག་བཀའ་དྲིན་བསྐྱང་གནང་བཤགས་པ་ཕུལཝ་མས། ད་ཨ་ནི་འགྱོད་ཚངས་ཅིག་ད་འབད་ནི་འདི་གིས་སེམས་ཅན་དམྱལ་བ་ལུ་མ་སྐྱེ་མི་འདི་ཨིན་ཟེརཝ་མས། དེ་བཞིན་དམྱལ་བ་ལུ་སྐྱེ་ཤེས་ཟེརཝ་མས། ཏེ་དགྲ་བཅོམ་པ་ལུ་དེ་ལས་སྤྲེའུ་དང་འདྲ་ཟེར་ཁ་བཏང་ནི་འདི་གིས་བཤགས་པ་ཕུལ་ཏེ་ར་འབད་ས་ཅིག་རུང་དམྱལ་བ་འབད་ས་མ་སྐྱེ་འོང་། སྐྱེ་བ་500གི་བར་དུ་རྟག་ཏུ་སྤྲེའུ་ལུ་སྐྱེ་ཡི་ཟེརཝ་མས། ད་ཨ་ནི་མཁྱེན་དགོ་ཟེར་སྨོ་ཤིག་ང་བཅས་ར་ཆ་ཁྱབ་ཨིན་ད། བཤགས་པ་ཡང་ཕུལ་ད་ནུག། ཞལ་གྱིས་བཞེས་ཤེས་ནུག། ཏེ་དེ་འབད་ནི་དམྱལ་བ་མ་སྐྱེ། དེ་འབདཝ་ད་སྐྱེ་བ་500རྩ་ལས་ར་རྒྱུན་མ་ཆད་པར་སྤྲེའུ་ལུ་སྐྱེ་ནི་མེན་ན། ཨ་ནི་མ་དགའ་བའི་ལ་ལ་མེན་མེན་སྨོ་ཁོ་ད། ཏེ་གནམ་མེད་ས་མེད་མཆོང་འགྱོ་ད་ཕར་ཆོས་པའི་ལྕགས་བཟུམ་སྦེ་མཆོང་ཚུགས་པས་ཟེར་མི་ཅིག་མེད་པ་ཏེ་སྨོ་གོ་ཤིག་ཏེ། ཨ་ནི་འབདཝ་ད་ང་བཅས་རའི་ཁ་འདི་བདག་འཛིན་འབད་དགོ། ཕམ་དང་བུ་སྤུན་ཨིན་ཟེར་འགྱོ་མི་བཏུབ། ང་ཕམ་ཨིན་བུ་ཚུ་ལུ་ཨ་ནི་སྦེ་སླབ་ད་གེ་ཟེར་འགྱོ་མི་བཏུབ། བུ་ཚུ་གིས་ང་རའི་ཕམ་ཨིན་ཨ་ནི་སྦེ་ཟེར་སླབ་སྟེ་འགྱོ་མི་བཏུབ། ག་ལུ་ར་ཨིན་ས་ཅིག་རུང་ལས་ཀྱི་རྣམ་པར་སྨིན་པ་འདི་ག་ར་འབད་ས་ཅིག་རུང་འདྲ་འདྲ་ཕོག་སྟེ་འོང་སྨོ། ང་བཅས་ར་ཡུདཔ་ཅིག་གིས་ར་དེ་ལས་འདི་ཡར་སླབ་མར་སླབ་སྟེ་གདོང་ག་ཅི་འདྲ་ཡི་ལོ། ལྷ་པ་ག་ཅི་འདྲ་ཡི་ལོ། རྣམ་ཅོ་ག་ཅི་འདྲ་ཡི་ལོ། གཟུགས་ག་ཅི་འདྲ་ཡི་ལོ། རྐངམ་ག་ཅི་འདྲ་ཡི་ལོ། ཨ་ནི་བཟུམ་སླབ་མི། ད་དེ་ལས་རིང་ངེ་ལོ། སྤྱང་ཀ་ལོ། ཅོག་ཅོག་ལོ། ལྗང་ངེ་ལོ་ཟེར་ཨ་ནི་བཟུམ་སླབ་མི་ཏེ་འདྲ་མི་འདྲ་ལེ་ཤ་ཡོད་དེ་ཨིན་མས་གོ་ཤིག་ད། ཨ་ནི་ཚུ་ང་བཅས་ར་དྲན་མ་བཏོན་པ་ཅིན་ཏེ་ལཱ་ཁག་གནམ་མེད་ས་མེད་འདུག་མེན་ན། ང་བཅས་བཤགས་པ་ཕུལ་ནི་མེད་མེན་ན། ཨ་ནི་བཟུམ་ལེ་ཤ་འབད་བཞག་པས། ལོག་ནཱ་བཤགས་པ་ཕུལ་ད་རུང་ར་ཏེ་དེ་ལས་སྐྱེ་བ་500སྤྲེའུ་ལུ་སྐྱེཝ་མས་གོ་ཤིག་དེ་ལས། ཨ་ནི་ཚུ་ང་བཅས་རའི་ཐུགས་ལུ་བསྣམ་དགོ་སྨ་རེ། ད་ཨ་ནི་སྦེ་སྐྱེ་ཡི་ཟེར་གསུངམ་མས་པ། ད་དེ་འབད་ནི་འདི་གིས་ད་སྔ་མ་སྐྱེ་བ་སྔ་མ་སངས་རྒྱས་འོད་སྲུང་གི་སྐབས་ལུ་ཡང་རབ་ཏུ་བྱུང་སྟེ་གི་སྦེ་ཚུལ་ཁྲིམས་སྲུང་ཚུགས་པའི་རྒྱལ་བ་ཡོད་ཁོ་ལུ། ད་ལྟོ་འབད་ས་ཅིག་རུང་སངས་རྒྱས་ཤཱཀྱ་ཐུབ་པ་ང་དང་ཕྱད་དེ་གི་སྦེ་ཁོ་རབ་ཏུ་བྱུང་། ད་ང་ལས་ཆོས་ཐོས། ཏེ་དེ་ལས་སྡུག་བསྔལ་ཀུན་སེལ་ཉོན་མོངས་པ་ཐམས་ཅད་སྤངས་ཚར་དགྲ་བཅོམ་པའི་གོ་འཕང་ཐོབ་ཨིན་ཟེར་གསུངམ་མས། ཀུན་དགའ་བོ་དེའི་ཚེ་དེའི་དུས་ན་དགེ་སློང་གཞོན་ནུ་རོགས་དགྲ་བཅོམ་པ་ལུ་ཁྱོད་སྤྲེའུ་དང་འདྲ་བོ་གི་རྩལ་ལ་འདུག་ཟེར་སླབ་མི་འདི་ད་ལྟོ་ཨ་ནི་དགེ་སློང་སྦྲང་རྩི་མཆོག་འདི་ཨིན་ཟེར་གསུངམ་མས། དེའི་ཚེ་ན་ཀུན་དགའ་བོ་དང་ད་དེ་ན་ཡོད་པའི་འཁོར་ག་ར་སངས་རྒྱས་ཀྱིས་གསུངས་པའི་གི་གསུང་འདི་ཐོས་ཏེ་གི་སྦེ་གཟུགས་ཀྱི་བ་སྤུ་ཡང་ཟིང་། ཏེ་གནམ་མེད་ས་མེད་ངེས་འབྱུང་སྐྱོ་ཤས་སྐྱེས་ཏེ་གི་སྦེ་དེ་ལས་ཏེ་ལུས་དང་ངག་གི་ལས་ཟེར་མི་འདི་སྦེ་ང་བཅས་ར་ཆ་ཁྱབ་ཀྱིས་ལུས་ཀྱི་མི་དགེ་བ་ཨིན་རུང་འདྲ། ངག་གི་མི་དགེ་བ་ཨིན་རུང་འདྲ། ཡིད་ཀྱི་མི་དགེ་བ་ཨིན་རུང་འདྲ། ང་བཅས་ར་གིས་ག་དེ་ཅིག་སྤང་ཚུགས་ཚུགས་སྤང་། ག་དེ་ཅིག་དྲན་བཏོན་སྲུང་ཚུགས་ཚུགས་སྲུང་དགོཔ་གལ་ཆེ་ཟེར་སེམས་ལུ་ངེས་ཤེས་སྐྱེས་ཏེ་གི་སྦེ་ཏེ་རང་རང་སོ་སོ་གི་དགེ་སྦྱོང་གི་འབྲས་བུ་ཐོབ་མི་བྱང་ཆུབ་མཆོག་ཏུ་སེམས་བསྐྱེད་མི་ཏེ་ཨ་ནི་བཟུམ་ལེ་ཤ་བྱུང་ཡི་ཟེརཝ་ཨིན་མས། ད་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་གསུངམ་ཨིན་མས། ད་དེ་ལས་ཁྱོད་ཀྱིས་སླབ་དོ་བཟུམ་སྦེ་ར་ལུས་དང་ངག་དང་ཡིད་ཀྱི་ལས་ཟེར་མི་འདི་དེ་གི་རྣམ་པར་སྨིན་པ་འདི་ཆུ་ལུ་ཡང་མི་སྨིན། རྡོ་ལུ་ཡང་མི་སྨིན། ས་ལུ་ཡང་མི་སྨིན། རང་གི་ཤེས་རྒྱུད་ཀྱིས་ཟིན་པའི་གི་ལས་ཨ་ནི་བསགས་མི་གི་གང་ཟག་འདི་ལུ་དུས་ནམ་ཅིག་གི་ཚེ་ན་སྨིན་ར་སྨིན་འོང་མས། ཨ་ནི་འབད་ནི་དེ་གིས་ལུས་དང་ངག་གི་ལས་རྣམ་པར་དག་པ་སེམས་ཀྱི་དྲི་མ་དང་བྲལ་བ་ཅིག་འབད་དགོཔ་འདི་གལ་ཆེ་ཟེར་གསུངས་པ་ལུ་བརྟེན་ཏེ་གི་སྦེ་ཏེ་རྒྱུན་དུ་ཞུགས་པའི་འབྲས་བུ་ཐོབ་མི་དང་ཕྱིར་ལྡོག་པའི་འབྲས་བུ་ཐོབ་མི་ཕྱིར་མི་འོང་བའི་འབྲས་བུ་ཐོབ་མི་དགྲ་བཅོམ་པ་ཐོབ་མི་བླ་ན་མེད་པ་བྱང་ཆུབ་མཆོག་ཏུ་སེམས་བསྐྱེད་མི་ཕྱིར་མི་ལྡོག་པའི་ས་ལ་གནས་པར་གྱུར་མི་ཏེ་ལེ་ཤ་ཐོན་ཡི་ཟེརཝ་ཨིན་མས། ད་ཨ་ནི་འབད་ནི་དེ་གིས་ད་གཞན་གྱིས་གསུང་རུང་སངས་རྒྱས་ཀྱི་བཀའ། རྗེས་འཇུག་མཁས་པའི་བསྟན་བཅོས། དེ་ལས་རོགས་མཁས་པ་དང་གྲུབ་པ་ཚུ་གིས་གསུང་། ང་བཅས་ར་ཚུ་གིས་གནམ་མེད་ས་མེད་ཡིད་ཆེས་བསྐྱེད་ཉམས་སུ་ལེན་དགོ་པས་ཟེར། སངས་རྒྱས་ཀྱིས་མངོན་སུམ་དུ་གསུངས་གསུངསམ་འདི་ཏེ་ང་བཅས་ར་ཆ་ཁྱབ་ཀྱིས་ཝའི་དེ་ག་དེ་སྦེ་ཨིན་ན་ཟེར་ཐེ་ཚོམ་རྩ་ལས་ཟ་མ་དགོ་པར་ཏེ་ཉམས་སུ་ལེན་ཏེ་གི་སྦེ་ཏེ་ང་བཅས་ར་གི་ཤེས་རྒྱུད་འདི་ཡང་དག་པའི་ལམ་ལུ་འཇུག་དགོཔ་འདི་ཏེ་གནམ་མེད་ས་མེད་ཀྱི་གལ་ཆེ་ཏོག་ཏོ་ཨིན་མས། ག་ར་གིས་ཐུགས་ལུ་ལེགས་ཤོམ་སྦེ་བསྣམས་གནང་ཟེར་ཞུ་དོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོ་སྤྱོད་ཕྱིར་དེ་འདྲ་ཡི་ས། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། སེམས་ཅན་ནད་པ་ཇི་སྙེད་པ། མྱུར་དུ་ནད་ལས་ཐར་གྱུར་ཅིག། འགྲོ་བའི་ནད་ནི་མ་ལུས་པ། རྟག་ཏུ་འབྱུང་བ་མེད་པར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག།